ཨ་ནི་མེ་ཏོག་ལྷ་མཛེས་ཟེར་མི་འདི་ཀླུ་ཡི་བུམོ་སྦེ་ཡབ་ཀླུ་ཡི་གཙུག་ན་རིན་ཆེན་ལས་ཆད་དེ་སྦེ་དེ་འབདཝ་ད་ལུ་མོ་མ་པ་ལས་ར་ད་ཨ་ནི་སེང་ལྕམ་འདི་ཨིན་པས། གེ་སར་རྒྱལ་པོའི་གི་བཙུནམོ་སྦེ་འོང་ནི་འདི་ཨིན་མས། ག་ཅི་ལོ། གེ་སར་རྒྱལ་པོའི་གི་ཡུམ་འདི་ས། ད་ཨ་ནི་འདི་ཀླུ་ཡི་གཙུག་ན་རིན་ཆེན་གྱི་དེ་ལས་ཏེ་ད་ཨ་ནི་སྲསམོ་སྦེ་དེ་ལས་ཏེ་སྐྱེས་ཏེ་ཡོད་པའི་ཨིན་ཟེར་ཨིན་པས། ད་ཨ་ནི་འདི་མོ་ག་སྨོ་ཟེར་བ་ཅིན་ད་རྗེ་བཙུན་སྒྲོལ་མའི་གི་ཞིང་ཁམས་གཡུ་ལོ་བཀོད་པའི་ཞིང་ཁམས་ཟེར་ཏེ་ཞུཝ་ཨིན་པས། པོ་ཏ་ལ་ཡི་ཞིང་ཁམས་ཟེར་ཞུཝ་མས། དེ་ལས་ཏེ་ད་ཨ་ནི་གི་ནང་ན་ལས་དེ་ལས་ཏེ་རྗེ་བཙུན་སྒྲོལ་མའི་གི་ནང་ན་གི་ལྷ་མོ་དེ་ལས་ཏེ་ཁྲོ་གཉེར་ཅན་ཟེར་མི་འདི་སྒྲོལ་མ་21གི་ནང་ན་ལས་ཡོད། ལྷ་མོ་ཁྲོ་གཉེར་ཅན་ཟེར་མི་འདི་ད་ཨ་ནི་པོ་ཏ་ལའི་ཞིང་ཁམས་གཡུ་ལོ་བཀོད་པའི་ཞིང་ཁམས་ནང་ལས་ཏེ་ཀླུ་འདི་ཚུ་བཏུལ་ནི་གི་དོན་དག་ལུ་ཀླུ་ཡི་གཙུག་ན་རིན་ཆེན་གྱི་བུམོ་སྦེ་སྐྱེ་བ་བཞེས་ཏེ་གི་སྦེ་འོག་ཀླུ་ལུ་ཡོད་པའི་ཟེར་མི་བུམོ་མེ་ཏོག་ལྷ་མཛེས་ཨེ་ཟེར། ད་ཨ་ནི་ལོག་སྟེ་ར་ད་གེ་སར་འཁྲུངས་པའི་གི་ཡུམ་འདི་དེ་ལས་ཏེ་སྐྱེ་བ་འདི་ཏེ་མོ་ལུ་ཡོད་ནི་འདི་གིས་ད་དེ་ལས་ཏེ་མོ་ད་དུས་ཚོད་ཨ་ནེམ་ཅིག་ནང་ལུ་ད་དེ་ལས་ཏེ་གེ་སར་མ་འཁྲུངས་མི་གི་ཧེ་མ་དེ་ཅིག་ཁ་ལས་ད་ཨ་ནི་དང་པ་ར་ཡུམ་འདི་དེ་ལས་ཏེ་ཨ་ནི་ལྷ་མོ་ཁྲོ་གཉེར་ཅན་གྱི་སྤྲུལ་པ་ཀླུ་ཡི་གཙུག་ན་རིན་ཆེན་གྱི་སྲསམོ་དེ་ལས་ཏེ་མེ་ཏོག་ལྷ་མཛེས་ཟེར་མི་འདི་གླིང་གི་ས་གོ་ནང་ལུ་དེ་ལས་ལྕང་ལོ་སྟོན་པ་རྒྱལ་མཚན་ཟེར་ཏེ་ཡར་ལས་ཐོན་ཏེ་སྨོ་ལགས། ཨ་ནི་གི་བུམོ་སྦེ་ཨ་ནི་གི་སྲསམོ་སྦེ་དེ་ལས་ཏེ་འཁྲུངས་ཡི་ཟེར་ཨིན་པས་ལགས། དོན་དུ་ཨ་ནི་མོ་གི་བུམོ་ཨིན་པས། དེ་འབདཝ་ད་ལུ་ཡབ་འདི་ལྕང་ལོ་སྟོན་པ་རྒྱལ་མཚན་དང་སེང་ལྕམ་མའི་གི་ཡུམ་འདི་ལས་ད་ཨ་ནི་སེང་ལྕམ་མེན་པར་ད་ག་ཅི་ལོ་ཨ་ནི་གི་བུམོ་འདི་གེ་སར་རྒྱལ་པོའི་གི་ཡུམ་འདི་ད་ཨ་ནི་སྦེ་སྤྲུལ་ཏེ་གི་སྦེ་སྐུ་འཁྲུངས་ཡི་ཟེར་ཨིན་པས་ལགས། དེ་ལས་དེ་དང་བསྟུན་ཏེ་སྦེ་གི་དགྲ་ལྷ་གི་གོ་མཚོན་ཨ་ནི་འདི་ཚུ་ག་ར་མངའ་གསོལ་ཏེ་བྱིན་གྱིས་བརླབས་ཏེ་གི་སྦེ་གནང་ཡི་ཟེར་མས་གུ་རུ་རིན་པོ་ཆེ་གིས། དེ་ལས་དེ་བཟུམ་སྦེ་ད་གེ་སར་གྱི་ཆིབས་འདི་མེན་པ་སྨོ་ལགས། ད་ཨ་ནི་ཆིབས་འདི་ཡར་ལས་ལོག་ཅི་ར་ཐོན་ཏེ་ཅིག་འབད་ཚེ་དེ་ལས་ཏེ་དུད་འགྲོ་རྟ་སྦེ་སྡོད་པའི་ནང་ན་སངས་རྒྱས་ཀྱི་དགོངས་པ་ཨིན་ཟེར། ད་ཨ་ནི་རྟ་འདི་ཏེ་དྲག་པོའི་གི་མཛད་པ་འབད་ནི་འདི་གིས་དཔའ་བོ་རྟ་མགྲིན་ཟེར་སྤྱན་རས་གཟིགས་ཀྱི་སྤྲུལ་པ། ད་ཨ་ནི་འདི་ད་ལྟོ་ནཱ་ང་བཅས་ར་རྟ་མགོ་གི་གནས་རྟ་མགྲིན་གནས་ཟེར་ཡང་ཟེར་དུས་ག་ར་ཨ་ནི་སྨོ། སྤྱན་རས་གཟིགས་ཁྲོ་བོའི་གི་སྐུ་རུ་བཞེངས་མི་ཨིན་ལགས་དཔའ་བོ་རྟ་མགྲིན་ཟེར་མི་འདི། ད་ཨ་ནི་དཔའ་བོ་རྟ་མགྲིན་འདི་གིས་ཁོ་རའི་གི་སྤྲུལ་པ་ཅིག་སྐྱེས་ཞིནམ་ལས་ད་ཨ་ནི་རྟ་འདི་གེ་སར་རྒྱལ་པོའི་ཆིབས་རྐྱང་རྒོད་ཟེར་མི་འདི་ཨ་ནི་ཨིན་པས་ལགས། ད་ཨ་ནི་རྟ་མགྲིན་གྱིས་བྱིན་གྱིས་བརླབས་པའི་གི་རྟ་དེ་ལས་རྐྱང་རྒོད་འདི་ཨ་ནི་སྦེ་ཁྲིད་ཁྲིད་དེ་འཛམ་བུ་གླིང་ནང་ལུ་ཏེ་གུ་རུ་རིན་པོ་ཆེ་གིས་དང་པ་ར་ཨ་ནི་སྦེ་ཡུམ་འདི་ཨ་ནི་ཨིན། ཡབ་འདི་ཨ་ནི་སྦེ་ནི་ཨིན། རྟ་འདི་ཨ་ནི་སྦེ་ནི་ཨིན་ཟེར་ད་ཨ་ནི་སྦེ་ཐུགས་བཞེད་ལེགས་ཤོམ་སྦེ་གནང་སྦེ་དེ་ལས་ཁོང་ར་ཆ་ཁྱབ་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འབད་ནི་འདི་གིས་གཅིག་གི་དགོངས་པ་འདི་གཅིག་གིས་མཁྱེན་ནི་འདི་གིས་ད་ཨ་ནི་སྦེ་ཁྲིད་ཁྲིད་བཟོ་ཐུགས་བཞེད་གནང་ཚརཝ་ཅིག་ད་དེ་ལས་ཏེ་ལྷ་ཕྲུག་ཐོས་པ་དགའ་འདི་ལུ་གསུངས་ཡི་ཟེར་མས། འོ་ལེགས་སོ་ཟེར། གནམ་མེད་ས་མེད་ལེགས་ཤོམ་ཨིན་མས་རིགས་ཀྱི་བུ་ཟེར། ད་ཁྱོད་ཀྱིས་ཨ་ནི་སྦེ་ཡུལ་མཐའ་འཁོབ་ཀྱི་རྒྱལ་ཁབ་ནང་བྱོན་བདུད་འདི་ཚུ་བཏུལ་ནི་གི་དོན་དག་ལུ་ད་དེ་གི་རྟེན་འབྲེལ་འདི་བཀོདཔ་འདི་ལེགས་ཤོམ་ར་ཨིན་ཟེར། ད་དེ་གི་རྟེན་འབྲེལ་འདི་དེ་སྦེ་ཨིན་སྨ་རེ་ཟེར་འབད་ཞིནམ་ད་དེ་ལས་ཏེ་གུ་རུ་རིན་པོ་ཆེ་གིས་ནཱ་ལས་མར་ལུ་དེ་ལས་ཏེ་ཁོ་ལུ་གསུང་ནི་གི་དོན་དག་ལུ་གང་སྦེ་རྡོ་རྗེ་རང་སྒྲ་བདུད་དཔུང་ཟིལ་གནོན་གྱི་རྟ་ལུ་དྲངས་ཞིནམ་ལས་ཏེ་མགུར་མ་ཅིག་གསུངམ་ཨིན་པས། ད་དོན་དག་འདི་ད་ཅི་ཡར་གྱི་འདི་ར་མས། ཨོཾ་ཨ་མི་དྷེ་ཝ་ནཱ་ཡེ་ཟེར། རང་སྣང་འོད་ལྔའི་ཞིང་ཁམས་ནས། བཅོམ་ལྡན་རྒྱལ་བ་རིགས་ལྔ་མཁྱེན། འགྲོ་ཀུན་སྡུག་བསྔལ་སྒྲིབ་པ་སྦྱངས། ཡེ་ཤེས་རང་ཞལ་མཇལ་བར་ཤོག་ཟེར། ད་གསུངས་མི་ཤུལ་ཏེ་གསན་དང་སྐལ་ལྡན་རིགས་ཀྱི་བུ། ཁྱོད་ཀྱི་ཞི་རྒྱས་དབང་དྲག་ཕྲིན་ལས་བཞི་ཟེར་ཏེ་ནཱ་ལས་མར་རིམ་པ་བཞིན་དུ་འདུག་ལགས། ད་དེ་ཚུ་དོན་དག་འདི་ཡར་གྱི་འདི་ར་མས། ད་དེ་ཚུ་གླུ་འདི་ཚུ་བཤད་པ་རྐྱབ་ཞུ་གེ་ལགས། ད་དོན་དག་འདི་ད་ཅི་སླབ་མི་འདི་ར་མས། ཡབ་དང་ཡུམ་དེ་ལས་ཏེ་རྟ་དེ་ལས་ཏེ་ཨ་ནི་འདི་ཚུ་ག་ར་དེ་ལས་ཏེ་གདམ་ཁ་རྐྱབ་སྟེ་གི་གནང་མི་མས་ལགས། ད་ནཱ་མར་ལུ་དེ་ལས་ཏེ་མཇུག་ལུ་ཏེ་དཔེ་ཅིག་འདུག་ལགས། ད་ཨ་ནི་འདི་ང་བཅས་ར་ཆ་ཁྱབ་ལུ་བསླབ་བྱ་ཨིན་པས། གཙོ་བོ་འདི་ང་བཅས་བླམ་ཆོསཔ་ཆ་ཁྱབ་ལུ་བསླབ་བྱ་ཅིག་ཨིན་པས། ཁོ་ལུ་གསུངམ་ཨིན་མས་པ། ད་ཁྱོད་ལུ་དགོ་པའི་གི་ཡབ་དང་ཡུམ་དེ་ལས་དེ་དང་བསྟུན་ཏེ་སྦེ་གི་ཕྲིན་ལས་སྒྲུབ་པའི་གི་གྲོགས་གསང་ཡུམ། དེ་ལས་དེ་དང་བསྟུན་ཏེ་སྦེ་གི་རྒྱལ་ཁབ་ཀྱི་མངའ་ཐང་ཨ་ནི་འདི་ཚུ་ག་ར་གདམ་ཁ་རྐྱབ་སྟེ་གི་སྦེ་ང་གིས་ཁྱོད་ཀྱི་རྟེན་འབྲེལ་འགྲིག་ནི་གི་དོན་དག་ལུ་ངེ་གི་ཁ་ཐུག་ལས་མ་བཏུབ་བཏུབ་སྦེ་སྒྲུབ་འོང་ཟེར། ད་ཁྱོད་ར་བཟུམ་ཅིག་འབད་ས་ཅི་རུང་ར་སེམས་མ་ཡེངས། སྤྲུལ་པའི་སྐུ་ཨིན་ཟེར་བ་ཅིན་མི་བཏུབ་ཟེར། ཨ་ནི་རྟེན་འབྲེལ་ལས་བརྟེན་ཞིནམ་ལས་སྤྲུལ་པའི་སྐུ་འབད་རུང་ཡང་དེ་ནི་རྐྱེན་ངན་པ་གིས་སྦེ་འབད་ཞིནམ་བསྟན་པ་དང་སེམས་ཅན་གྱི་འགྲོ་དོན་མེདཔ་འགྱོ་ནི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་སེམས་མ་ཡེངས་ཟེར། གཙོ་བོ་ངོ་མ་འདི་ར་ཨ་ནི་ཟེར། སེམས་བག་ཡངས་ཤོར་མ་སོང་ཟེར། ཨ་ནི་གསུངས་འབད་ཞིནམ་དཔེ་བཞགཔ་ཨིན་མས་ལགས་ན། ང་བཅས་ར་ལྷ་ལ་ལུ་ཤམ་ཐབས་ཆ་ག་ཅན་ཟེར། ང་བཅས་ར་གི་གཟུགས་ཁ་ལུ་ ཆོས་པའི་གི་ཆས་སྒྲིག་གཟུགས་ཁ་ལུ་ཆོས་པའི་གི་ཆས་སྒྲིག་སྟེ་གི་སྦེ་ང་སྒོམ་ཆེན་ཨིན་ཟེར། ང་ཨ་ནེ་མ་ཨིན་ཟེར། ང་དགེ་སློང་ཨིན་ཟེར། དེ་ལས་དེ་དང་བསྟུན་ཏེ་སྦེ་གི་སྦེ་ང་བླམ་ཨིན་ཟེར། ང་མཁན་པོ་ཨིན་ཟེར། དེ་ལས་ཨ་ནི་བཟུམ་སྦེ་ང་རིན་པོ་ཆེ་ཨིན་ཟེར་མིང་འདི་ད་མདོར་བསྡུ་བ་ཅིན་ཆོས་པའི་གི་མིང་འབག། དེ་ལས་གཟུགས་ཁ་གི་ཆས་འདི་ཚུ་ཆོས་པའི་གི་མིང་འབག་ཞིནམ་སྦེ་ཨ་ནི་གི་ལཱ་འདི་ག་ཅི་འབད་དགོ་ཟེར་བ་ཅིན་སངས་རྒྱས་ཀྱིས་གསུངས་པའི་གི་བཀའ་མདོ་དང་རྒྱུད་ཟེར་ཡོད་སྨོ། ཨ་ནི་ནང་ལས་ཐོན་མི་འདི་ལུ་དང་པ་ར་ཐོས་བསམ་ཟེར་དེ་ལུ་ཤེས་ཡོན་སྦྱང་དགོ་ཟེར། དེ་སྦྱང་ཚར་བའི་གི་ཤུལ་མ་ལུ་ཉམས་ལེན་འབད་དགོ་པས་ཟེར་མས། གཞན་སྒོམ་ཆེན་ཨིན་རུང་ཨིན། ཨ་ནེམ་ཨིན་རུང་ཨིན། དགེ་སློང་ཨིན་རུང་ཨིན། བླམ་ཨིན་རུང་ཨིན། སྤྲུལ་སྐུ་ཨིན་རུང་ཨིན། རིན་པོ་ཆེ་ཨིན་རུང་ཨིན། མཁན་པོ་ཨིན་རུང་ཨིན། དང་པ་ར་ཨ་ནི་མིང་འདི་སངས་རྒྱས་ཀྱིས་གསུངས་པའི་གི་ཆོས་ནང་ལས་ཐོན་མི་གི་མིང་འདི་འབག་ཚར་ཞིནམ་ལས་ད་ག་ཅི་འབད་དགོ་ཟེར་བ་ཅིན་དང་པ་ར་སངས་རྒྱས་ཀྱིས་གསུངས་པའི་བཀའ་མདོ་དང་རྒྱུད་ལུ་ད་དེ་ལས་འདི་ཐོས་བསམ་འབད་དགོ་ཟེར། དེ་འབད་ཚར་བའི་གི་ཤུལ་མ་ལུ་ཉམས་ལེན་འབད་དགོ་ཟེར། སངས་རྒྱས་ཀྱི་བཀའ་མདོ་དང་རྒྱུད་ནང་ལས་གསུངས་པའི་འདི་ལུ་ཉམས་ལེན་འབད་དགོ་ཟེར། ཨ་ནི་ཉམས་ལེན་མ་འབད་བར་མིང་འདི་ཨ་ནི་བཟུམ་སྦེ་གི་ཆོས་ནང་ལས་གསུངས་པའི་མིང་འདི་འབག། དེ་འབདཝ་ད་ལུ་དེ་ལུ་ཐོས་བསམ་ཡང་མ་འབད་ཉམས་ལེན་ཡང་མ་འབད་བ་ཅིན་ཨ་ནི་མི་འདི་ལུ་ཡོན་ཏན་ག་ནི་མེད་པར་སྦེ་མཐོང་རྒྱ་ཆེ་ཏོག་ཏོ་སྦེ་རོགས་ཀྱིས་བརྩི་སྲུང་འབད་མི་འགྱོ་ཟེར་སླབ་མས། གནས་སྐབས་ཅིག་རང་གིས་རང་སྦོམ་བཟོ་རང་གིས་རང་ཐབས་ཤེས་སྟོན་འབད་མ་གཏོགས་ཅིག་ལུ་མཐའ་མཇུག་ལྷོདཔ་ད་ལུ་དེ་ལེགས་ཤོམ་རྩ་ལས་ར་མེད་སྨ་རེ་ཟེར། ཨ་ནི་གསུངས་པའི་ཡོན་ཏན་མཐོང་རྒྱ་སུ་ཆེ་ཨིན་ཟེར། ད་ཨ་ནི་དེ་ལས་ཡོན་ཏན་སྦྱང་ཉམས་ལེན་འབད་བ་ཅིན་དེ་ལས་ཏེ་འབྲུག་གི་འབྲུག་གི་ད་ཧེ་མ་དམའ་ས་འདི་རུང་ཏེ་ཡོན་ཏན་ཡོད་མི་མི་འདི་དེ་ལས་བཀའ་མདོ་རྒྱུད་ལུ་ཡོན་ཏན་དང་བཀའ་མདོ་དང་རྒྱུད་ལུ་ཉམས་ལེན་ཡོད་མི་མི་འདི་ཏེ་འབྲུག་གི་འབྲུག་གི་ད་ཨ་ནི་ཡར་ལྟག་ལུ་ཐོན་གནམ་མེད་ས་མེད་རོགས་ཀྱིས་རང་ལུ་བརྩི་བཀུར་མཐོང་རྒྱ་ཆེ་ཏོག་ཏོ་སྦེ་འདུག་ཟེར་མས། དེ་མེན་པ་ཅིན་སྐྱེ་བའི་སྒང་ལས་ར་བླམ་གི་མིང་འབག། སྐྱེ་བའི་སྒང་ལས་སྤྲུལ་སྐུ་རིན་པོ་ཆེ་གི་མིང་འབག་སྦེ་ཡོན་ཏན་ག་ནི་ཡང་མ་སྦྱང་ཐོས་བསམ་ག་ནི་ཡང་མ་འབད་ཉམས་ལེན་ག་ནི་ཡང་མ་འབད་བ་ཅིན་ཐེངས་མ་ཅིག་ཨའི་དང་ཨ་པ་དེ་ལས་ཏེ་མི་འདི་ཚུ་གིས་ཁོ་བླམ་ཨིན་ལོ་སྤྲུལ་སྐུ་ཨིན་ལོ་མཁན་པོ་ཨིན་ལོ་ཟེར་ཟེར་ཅི་རུང་འབྲུག་གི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 ་ད་རོགས་ཀྱིས་ཧ་གོ་སྦེ་དེ་ལས་མཐའ་མ་ཐོན་མི་ཨིན་ཟེར་ཨིན་པས་ལགས། ད་ཨ་ནི་བཟུམ་སྦེ་དེ་ལས་ཡུདཔ་ཅིག་ཁ་ལས་རོགས་ཀྱིས་དཀར་མོ་གི་ས་རུ་རྡོ་རུ་བཟུམ་སྦེ་རོགས་ཀྱིས་ག་ར་གིས་ཁ་བཏང་ས་ཅིག་སྦེ་འགྱོཝ་ཨིན་སྨ་རེ་ཟེར། ཨ་ནི་བཟུམ་འདི་འབད་ནི་མི་འོང་ཟེར་གསུངམ་ཨིན་པས། ད་དེ་བཟུམ་སྦེ་སྟག་ཤར་གཞོནམ་འདི་ཚུ་ལུ་ཕོ་རྒྱས་འདི་ཚུ་ལུ་གསུངམ་ཨིན་པས། ད་ཨ་ནི་བཟུམ་སྦེ་ཟེར་ཅི་རུང་ར་སྐྱེས་པ་ཕོ་ཨིན་ཟེར། ད་སྐྱེས་པ་ཕོ་ཨིན་ཟེར་གནམ་མེད་ས་མེད་རང་ལུ་སྟོབས་ཤུགས་ཡོད་ཟེར། ང་ལུ་ནུས་པ་ཡོད་ཟེར། ང་ལུ་རྒྱུ་ནོར་ལོངས་སྤྱོད་ཡོད་ཟེར། ང་གིས་འབད་ཚུགས་ཟེར། ཨ་ནི་སྦེ་མནོ་བསམ་བཏང་སྡོད་དེ་གིས་སྦེ་དམག་ནང་འགྱོ་བ་ཅིན་ཨ་ནི་འགྱོ་མི་བཏུབ་ཟེར་སླབ་པས། སྐྱེས་པ་ག་དེམ་ཅིག་དཔའ་རུང་དཔའ་རྒྱུ་ནོར་ལོངས་སྤྱོད་ག་དེམ་ཅིག་ཡོད་རུང་ཡོད་ག་དེམ་ཅིག་ཚ་ཁ་ཚུད་རུང་ཚུད་དམག་ནང་འགྱོ་ཡི་ཟེར་ལག་ཆ་མཚོན་ཆ་འདི་ཨ་ནི་མེད་པ་ཅིན་སྐྱེས་པ་ཕོ་དམག་ནང་ལུ་རོགས་ཀྱིས་བསྒྲལ་ཡི་ཟེར་སླབ་མས། དེ་འབད་ནི་འདི་གིས་སྐྱེས་པ་ཕོ་གི་གཟུགས་ལུ་དེ་ལས་ཏེ་རང་གི་ལག་ཆ་དཔའ་རྟགས་འདི་དང་གཅིག་ཁར་ལུ་མ་བྲལ་བར་སྦེ་སྡོད་དགོ་ཟེར། ཁ་མ་བྲལ་བར་ཨ་ནི་དཔའ་རྟགས་འདི་མཚོན་ཆ་འདི་སྐྱེས་པ་ཕོ་ཡི་གི་རྒྱན་ཆ་ཨིན་ཟེར་མས། དེ་འབད་ནི་འདི་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་དང་ཕུ་གི་སྲོལ་མ་ཉམས་པར་ཏེ་ད་ལྟོ་ཡང་དེ་ལས་ཏེ་དཔོན་གོང་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་གིས་སྦེ་ཏེ་རྒྱལ་ཁབ་སྐྱོང་མི་གི་དཔོན་ཐོབ་ཐང་འདི་ཚུ་ལུ་དཔའ་རྟགས་ད་ལྟོ་ཡང་བཏགས་སྡོད་ནུག་སྨོ་ལགས། ཨ་ནི་བཟུམ་སྦེ་ཏེ་དེ་བཟུམ་སྦེ་སྨན་ཆུང་བུམོ་འདི་ཚུ་ལུ་སླབ་ཨིན་པས་ལགས། སྨན་ཆུང་བུམོ་ངོ་རིས་ལེགས་པ་མི་བཏུབ་ཟེར་སླབ་མས་ལགས། སྨན་ཆུང་བུམོ་གཟུགས་བྱད་འཇའ་བ་མི་བཏུབ་ཟེར་སླབ་མས། སྨན་ཆུང་བུམོ་གི་རྒྱན་ཆ་གཡུ་དང་བྱུ་རུ་མུ་ཏིག་གི་རྒྱན་འདོད་པ་གིས་མི་བཏུབ་ཟེར་མས། ནང་ན་རྣོ་ཡི་དོན་ཧིང་འདི་ཨ་ནི་སྨན་ཆུང་ལེགས་པ་མི་བཏུབ་ཟེར་མས། རྣོ་ཡི་དོན་ཧིང་ལེགས་དགོ་ཟེར་སླབ་མས། རྣོ་ཡི་དོན་ཧིང་འདི་སྲབ་ལ་ཁེ་དྲགས་མེད་པ་ཅིན་ཨ་ནི་གི་སྨན་ཆུང་འདི་གིས་མཐའ་མཇུག་ག་ཅི་འབད་འོང་ཟེར་སླབ་པ་ཅིན་རང་མགུ་མ་ཐོན་བཟའ་ཚང་དཀྲུག་བུ་གཞི་རྐང་ཐང་མ་དྲང་མ་ད་ཨ་ནི་སྦེ་འབད་ནི་ཉེན་ཁ་ཡོད་ཟེར། ད་དེ་བཟུམ་སྦེ་ཏེ་ནཱ་ལས་མར་ལུ་ལེ་ཤ་དཔེ་གསུངས་པས། ད་མདོར་བསྡུ་བ་ཅིན་ང་བཅས་བླམ་ཆོསཔ་འདི་ཚུ་ལུ་བསླབ་བྱ་ཅིག་འདུག་སྨོ་ཤིག་ལགས། དེ་བཟུམ་སྦེ་སྟག་ཤར་གཞོནམ་འདི་ཚུ་ཕོ་རྒྱས་འདི་ཚུ་ལུ་བསླབ་བྱ་འདུག་ལགས། དེ་བཟུམ་སྦེ་སྨན་ཆུང་བུམོ་འདི་ཚུ་ཨམ་འདི་ཚུ་ལུ་བསླབ་བྱ་འདུག། ཨ་ནི་ཚུ་ང་བཅས་ཀྱིས་ཐུགས་ཁར་གནང་དགོ་ནི་མས། ད་དེ་ལས་ཨ་ནི་བཟུམ་སྦེ་ཨིན་སྨ་རེ་ཟེར་ཨིན་མས་ལགས། ལྷ་སྲས་ཐོས་པ་དགའ་ཁྱོད་ར་ཟེར་སླབ་མས། འཛམ་བུ་གླིང་གི་ས་ཆ་ནང་ལུ་ཁྱོད་མར་ལུ་བསྟན་པ་དང་སེམས་ཅན་གྱི་འགྲོ་དོན་མཛད་པར་བྱོན་དོ་ཟེར། ད་བསྟན་པ་དང་སེམས་ཅན་གྱི་འགྲོ་དོན་མཛད་པར་བྱོནམ་ད་ལུ་ཁྱོད་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཨིན། ཨིན་ས་ཅི་རུང་ར་ད་ཁྱོད་ལུ་དྲན་པ་བསྟེན་དགོ་ཟེར། འཁོར་བ་ནང་འོང་པའི་སྒང་ལས་འཁོར་བའི་གི་རྐྱེན་འདི་ལཱ་ཁག་ཡོད་ཟེར། སངས་རྒྱས་དང་བྱང་ཆུབ་སེམས་དཔའ་འབད་རུང་ཨ་ནི་བཟུམ་གྱི་འགྲོ་དོན་ཕྲིན་ལས་མཐར་མ་ཕྱིན། དེ་ལས་རང་དང་འབྲེལ་བ་འཐབ་རེ་འཐབ་ས་ཅིག་ལུ་དེ་ལས་འདི་ཡུདཔ་ཅིག་ཁ་ལས་དེ་གིས་སྦེ་དེ་ལས་འདི་དམ་ཚིག་ཉམས། དེ་ལས་འདི་ལྐོག་གི་གཟིགས། ད་ཨ་ནི་སྦེ་འབད་བའི་སྒང་ལས་དེ་ལས་དོ་རུང་ཧེ་མ་ལས་འཛམ་བུ་གླིང་ནང་བདུད་ཀྱིས་གང་མས་ཟེར་སླབ་སོང་པ་གིས་དོ་རུང་བདུད་ཧེང་སྐལ་ཁ་དར་བས་ཟེར་མས། ཨ་ནི་ཁྱོད་ཀྱིས་ཐུགས་རྗེ་ཐུགས་ཁར་བསྣམ་དགོ་ཟེར་སླབ་མས། ད་ང་བཅས་སངས་རྒྱས་དང་བྱང་ཆུབ་སེམས་དཔའ་ དམིགས་བསལ་སྦེ་ར་ར་ཤ་ཐོད་ཕྲེང་རྩལ་ངེ་གི་ཁ་ཐུག་ལས་ཁྱོད་ལུ་དེ་ལས་ཏེ་རྒྱབ་རྟེན་ཡོད་ཟེར། ད་སངས་རྒྱས་དང་བྱང་ཆུབ་སེམས་དཔའ་ཡོད། ཁྱོད་ཀྱི་རྒྱབ་རྟེན་དཔའ་བོ་ཡི་དམ་མཁའ་འགྲོ་འདི་ཚུ་ཡོད་ཟེར། ཁྱོད་ཀྱི་སྡོང་གྲོགས་མཛད་མི་གི་ཆོས་སྐྱོང་སྲུང་མ་འདི་ཚུ་ཡོད་ཟེར། ཁྱོད་ཀྱི་ཕྲིན་ལས་ཀྱི་མཐའ་བརྒྱན་མི་གི་དཀར་ཕྱོགས་སྐྱོང་ཡི་གི་ཡུལ་ལྷ་གཞི་བདག་འདི་ཚུ་ཡོད་ཟེར། འཛམ་བུ་གླིང་གི་ས་ཆ་ནང་ཡོད་མི་གི་ད་ཨ་ནི་སྦེ་གི་ལྷ་སྐལ་མེན་མ་ཤེས་ཡོད་ཚད་ཅིག་གིས་ཁྱོད་ཀྱི་འགྲོ་དོན་ཕྲིན་ལས་མཛད་ནི་གི་གྲོགས་མཛད་འོང་ཟེར། དེ་འབད་ནི་འདི་གིས་ཁྱོད་ནག་པོའི་གི་བདུད་ག་དེམ་ཅིག་འདུག་ས་ཅི་རུང་ར་དེ་དང་བསྟུན་ཏེ་སྦེ་གི་ལྷ་ཡོད། དེ་འབད་ནི་འདི་གིས་ཁྱོད་ཀྱིས་རིམ་པ་བཞིན་དུ་ཐུགས་སྙིང་སྟོབས་མ་ཆུང་སེམས་མ་ཡེངས། ཨ་ནི་གི་ཐོག་ལས་སྦེ་དེ་ལས་ཏེ་བོད་ཁམས་འདི་སྐྱོང་དགོ་སྨ་རེ་ཟེར། ཁྱོད་ཀྱི་ཐུགས་རྗེ་མ་ཆུང་ཟེར། ཁྱོད་ཀྱི་སྙིང་སྟོབས་མ་ཆུང་སྨ་རེ་ཟེར། སྤྱིར་བཏང་གི་སེམས་ཅན་དེ་གི་ནང་དོན་ཉིད་ལས་སྙིགས་མ་ལྔའི་སེམས་ཅན་འདི་ཚུ་འདུལ་ནི་ལུ་གནམ་མེད་ས་མེད་ལཱ་ཁག་ཡོད་གོ་ཟེར། ཁྱོད་ཀྱི་ནུས་པ་སྙིང་སྟོབས་སེམས་ཤུགས་ཐེབས་ར་བསྐྱེད་དགོ། ཁྱོད་ཨ་ནི་འབད་ནི་འདི་གིས་ལྷ་ཕྲུག་ཐོས་པ་དགའ་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་དགོ་སྨ་རེ་ཟེར། གུ་རུ་རིན་པོ་ཆེ་གིས་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་ཨ་ནི་འདི་ཚུ་འདི་ང་བཅས་ར་ཏེ་ག་ར་གི་སེམས་ཁར་བཞག་དགོ་པས། ལྷག་པར་དུ་ང་བཅས་བླམ་ཆོསཔ་སྨོ་ལགས། མཁན་པོ་གི་མིང་འབག་སྡོད་མི་ང་བཅས་ར་ཆ་ཁྱབ། དེ་ལས་བླ་མའི་གི་མཚན་འབག་སྡོད་མི་རིན་པོ་ཆེ་གི་མཚན་འབག་སྡོད་མི་སྤྲུལ་སྐུ་གི་མཚན་འབག་སྡོད་མི་འདི་ཚུ་གི་ཐུགས་ཁར་བསྣམ་ར་བསྣམ་དགོ་པས་ལགས། དེ་གི་ནང་དོན་ཉིད་ལས་སྤྲུལ་སྐུ་གི་མཚན་འབག་སྡོད་མི་དང་རིན་པོ་ཆེ་གི་མཚན་འབག་སྡོད་མི་ཚུ་གི་ཐུགས་ཁར་འདི་བསྣམ་ར་བསྣམ་དགོ་ནི་མས། སྤྱིར་བཏང་གི་བླམ་ཆོསཔ་གཞན་མི་ཚུ་དྲག་པས་སྨོ་ལགས། མར་ལས་སྦེ་ཡོན་ཏན་སྦྱང་འོང་མས། ད་རིན་པོ་ཆེ་ལུ་སྤྲུལ་སྐུ་ལུ་ཟེར་མི་ཚུ་ཨའི་ཨུ་བ་ལས་སྐྱེས་སྒང་ལས་ར་ཁ་ཨོམ་ཕར་མ་ཕོགཔ་ལས་ར་དེ་ལས་ཏེ་སེམས་ཅན་གྱི་འགྲོ་དོན་མཛད་མི་སྦེ་ཞལ་གྱིས་བཞེས་བྱོན་བྱོནམ་ཨིན་པས་འདོད་མས། ཨ་ནི་འདི་ཚུ་གིས་ར་གང་མི་གོ་མི་འབད་བ་ཅིན་ཏེ་གདུལ་བྱ་སེམས་ཅན་དམྱལ་བ་ནང་བཏང་པ་ག་ཏེ་འགྱོ་མི་དགོ་སྨོ་ལགས། ད་ཨ་ནི་འདི་ཚུ་ང་བཅས་དགོངསམ་ཁྲེལ་མི་དགོ་པས་པ། ཏེ་གུ་རུ་རིན་པོ་ཆེ་གིས་ལྷ་ཕྲུག་ཐོས་པ་དགའ་ཟེར་མི་འདི་རིག་འཛིན་བརྒྱ་རྩ་བརྒྱད་ཀྱི་ནང་ན་ཨིན་པས་ཏེ། ཁོང་ལུ་འདི་ནོར་འཁྲུལ་ག་ཏེ་ཡོད་ནི་ཏེ་མ་འོངས་པ་ནང་ལུ་ཨ་ནི་བཟུམ་ཐོན་མི་སྲིད་ཟེར་ཏེ་གསུངམ་མས། ད་ཨ་ནི་སྦེ་གསུངམ་ད་ལུ་ད་ལྷ་ཕྲུག་ཐོས་པ་དགའ་འདི་དེ་ལས་ཏེ་ཁོ་ཡང་མནོ་བསམ་བཏང་ཡི་ཟེར་ཨིན་པས་ལགས། ད་ནག་ཕྱོགས་བདུད་ཀྱི་སྡེ་འདི་ཚུ་བཏུལ་ནི་ལུ་འདི་གནམ་མེད་ས་མེད་ཏེ་དཀའ་དྲགས་ཨིན་པས། ཨིན་ས་ཅི་རུང་ར་འདི་ཚུ་བཏུལ་ཞིནམ་ལས་ཏེ་སངས་རྒྱས་ཀྱི་ས་ལུ་ཏེ་བཀོད་མ་ཚུགས་ས་ཅི་རུང་ར་གནས་སྐབས་ངན་སོང་གསུམ་ལས་སྒྲོལ་ཏེ་གི་སྦེ་མཐོ་རིས་ལྷ་དང་མིའི་གོ་འཕང་བཀོད་ནི་གི་དོན་དག་ལུ་ད་དེ་ལས་ཏེ་ག་ཅི་འབད་མ་ཚུགས་ས་ཅི་རུང་ར་བདུད་ཁོང་གི་སེམས་ཁ་ལུ་དེ་ལས་ཏེ་ཐར་པའི་གི་ལམ་མེན་ཐར་པའི་གི་ས་བོན་དགེ་བ་སྣ་རེ་ད་ཨ་ནི་སྦེ་མ་སྐྱེས་སྐྱེ་མ་ཚུགས་ཚུན་ཚོད་ནང་འཁོད་ལུ་དེ་ལས་ཏེ་སྐྱེ་མ་ཚུགས་པ་ནང་ན་ལུ་ང་ལུ་དཀའ་ངལ་བྱུང་སྟེ་གི་སྦེ་ངེ་གི་དོན་ཧིང་འདི་སྟོང་ཕྲག་སྦེ་ག་སོ་སོ་ཅི་རུང་ར་ད་ང་གིས་བཟོད་པ་སྒོམ་སྟེ་གི་སྦེ་རྩ་འགེངས་ཏེ་གི་སྦེ་ཐབས་ཤེས་རྣམ་པ་སྣ་ཚོགས་ཅིག་བཏོན་ཏེ་གི་སྦེ་ཕྱག་ཞུ་ནི་ཨིན། ཨ་ནི་སྦེ་མནོ་བསམ་བཏང་མི་ཤུལ་ཏེ་ཁོ་གིས་ཞུ་ཡི་ཟེར་མས། ལགས་སོ་ཟེར། འོ་ལེགས་སོ་ཟེར། ལེགས་སོ་ཟེར། ད་ལགས་སོ་ལགས་ཟེར་སླབ་དོ་བཟུམ་ཨིན་མས་ལགས། གཏན་གྱི་སྐྱབས་གནས་དམ་པ་དྲིན་ཅན་ཆོས་ཀྱི་རྒྱལ་པོ་རིན་པོ་ཆེ་ཟེར། ད་ཁྱོད་ལྷ་ཕྲུག་ཐོས་པ་དགའ་ད་ང་འཁོར་བ་ལུ་ལྷ་ཕྲུག་ཐོས་པ་དགའ་ང་གིས་ཅིག་ཞུ་ནི་ཡོད། ད་ངེ་གི་ཁས་བླངས་དམ་བཅའ་བཟུམ་ཅིག་ཨིན་ཟེར། ཨ་ནི་ལུ་ཉན་གསན་གནང་ཟེར། ད་འཁོར་བ་ནང་ལྷོད་ཞིནམ་ལས་འཁོར་བ་ནང་གི་སྡིག་པ་འདི་ཆེ་ར་ཆེ་ཟེར་ཨིན་པས་ལགས། འཁོར་བ་ནང་གི་སྡིག་པ་འདི་མ་ཆེཝ་བཟུམ་ཅིག་འབད་བ་ཅིན་དམྱལ་བ་འདི་གཏིང་ཟབ་དྲགས་སྦེ་དམྱལ་བ་འདི་དམྱལ་ཁམས་18་སྦེ་འདྲོག་སི་སི་སྦེ་དེ་སྦེ་འོང་ར་མི་འོང་ཟེར་སླབ་མས། ད་སྡིག་པ་འདི་ཆེ་བ་ལུ་བརྟེན་ཞིནམ་ལས་དམྱལ་ཁམས་འདི་ཚུ་གཏིང་ཟབ་དྲགས་སྦེ་གྲུབ་འོང་མི་ཟེར་མས། ད་དམྱལ་ཁམས་འདི་ཚུ་གཏིང་ཟབ་དྲགས་སྦེ་དམྱལ་ཁམས་འདི་ཚུ་ལུ་སྡུག་བསྔལ་ཨ་ནེམ་ཅིག་མེད་པ་ཅིན་སངས་རྒྱས་ཀྱི་བྱིན་རླབས་ཟེར་མི་འདི་མིག་གིས་མཐོང་ར་མི་མཐོང་ཟེར་མས། ཝའི་དམྱལ་བ་ནང་ལུ་སྡུག་བསྔལ་ཨ་ནེམ་ཅིག་འདུག་གཏིང་ཟབ་དྲགས་ཨ་ནེམ་ཅིག་འདུག་ཟེར་སླབ་པའི་སྒང་ལས་འདི་ནང་ལས་ཡར་འདྲེན་མི་འདི་ནང་ལས་ཡར་སྐྱོབ་མི་འདི་སངས་རྒྱས་དང་སངས་རྒྱས་ཀྱི་ཆོས་ཀྱི་བྱིན་རླབས་འདི་འབད་ནི་འདི་གིས་ཝའི་དམྱལ་བ་ལུ་གཏིང་འདི་ཨ་ནེམ་ཅིག་འདུག། དེ་ལས་ཡར་འདྲེན་ཚུགས་མི་འདི་སངས་རྒྱས་དང་སངས་རྒྱས་ཀྱི་ཆོས་འདི་ཨིན་པས་ཟེར། ཨ་ནི་སྦེ་མནོ་བསམ་མ་བཏང་འོང་ཟེར་སླབ་མས། དམྱལ་བ་ལུ་གཏིང་མ་ཟབ་པ་ཅིན་སངས་རྒྱས་ཀྱི་བྱིན་རླབས་འདི་མི་མཐོང་འོང་ཟེར་སླབ་མས། དཔེ་ཨ་ནི་བཟུམ་སྦེ་ར་འཛམ་བུ་གླིང་ནང་གི་དགྲ་འདི་ཚུ་ནག་པོའི་བདུད་འདི་ཚུ་གནམ་མེད་ས་མེད་སྡུག་དྲགས་སྦེ་གནམ་མེད་ས་མེད་དཔུང་འདི་མང་དྲགས་སྦེ་ཨ་ནི་བཟུམ་མ་ཐོནམ་བཟུམ་ཅིག་འབད་བ་ཅིན་སྐྱེས་པ་ཕོ་འདི་ག་ཨིན་ན་མི་ཤེས་ཟེར་མས། དགྲ་དམ་ལུ་བཏགས་མི་གི་དགྲ་ཐལ་བར་བརླག་མི་གི་སྐྱེས་པ་ཕོ་འདི་ག་ཨིན་ན་མི་ཤེས་ཟེར་མས། ཏེ་སྐྱེས་པ་ཕོ་ཟེར་མི་འདི་ག་ཨིནམ་མ་ཤེསཔ་བཟུམ་ཅིག་འབད་བ་ཅིན་ཁོ་གི་ལག་པར་བཤེད་པའི་གི་མཚོན་ཆ་འདི་ལུ་ནུས་པ་ག་དེམ་ཅིག་ཡོདཔ་ཨིན་ན་ག་གིས་མི་ཤེས་ཟེར། དེ་དཔེ་ཨིན་མས་ལགས། ད་དེ་བཟུམ་སྦེ་ཐང་བདེ་ཏོག་ཏོ་འདི་བཟུམ་ནང་ལུ་ཕར་འགྱོཝ་ད་ལུ་ཐང་བདེ་ཏོག་ཏོ་འདི་ཡོདཔ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་དེ་ལས་ཏེ་ ད་མ་བདེ་བའི་གི་ལམ་གྱོང་རོ་ལམ་དོག་དྲགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ར་མི་ཤེས་ཟེར་མས། ཐང་བདེ་ཏོག་ཏོ་ནང་ལས་ཕར་འགྱོ་སྡོད་དེ་ན་ར་ལམ་འགྱོ་དགོ་མ་བདེ་ཁག་ཁ་དོག་ཁག་ཁ་ཅིག་ནང་ལུ་ཚུད་པ་ཅིན་ཝའི་ཐང་འདི་བདེ་ཏོག་ཏོ་འདུག་སྨ་རེ་ཟེར། ཨ་ནཱ་གི་ལམ་འདི་དོག་ཁག་ཁ་མ་བདེ་ཁག་ཁ་ཅིག་ཨིན་མས་ཟེར་ཨ་ནི་སྦེ་ཐོན་ཡོད་ཟེར་མས། ད་དེ་ལས་ཏེ་ཨ་ཕི་གི་ཐང་འདི་ལམ་འགྱོ་དགོ་བདེ་ཏོག་ཏོ་ཨ་ནི་ལམ་འགྱོ་དགོ་མ་བདེ་ཁག་ཁ་ཨིན་མས་ཟེར་མི་འདི་ཚུ་གིས་མ་ཤེསཔ་བཟུམ་ཅིག་འབད་བ་ཅིན་ཨའོ་ཨ་ཕི་ད་ལམ་ཉེན་ཁ་ཡོད་སྨ་རེ། ཨ་ནི་ད་བཟུམ་ཅིག་འབད་བ་ཅིན་འགྱོ་བར་ལྷོད་པའི་དཀའ་ངལ་མེད་ཟེར་མི་འདི་ཚུ་གིས་ཧ་ར་མི་གོ་ཟེར་སླབ་མས། དཔེ་ཨ་ནི་བཟུམ་སྦེ་ཏེ་ཨིན་ཨིན་ཟེར་སླབ་མས། ད་ནག་པོ་གི་བདུད་ཀྱི་སྡེ་འདི་ཚུ་འཛམ་བུ་གླིང་ནང་ཁ་བཏགས་ཡོད་མི་གི་ནག་པོ་བདུད་ཀྱི་སྡེ་འདི་ཚུ་དམྱལ་བ་ལས་མར་མནན་མ་ཚུགསཔ་བཟུམ་ཅིག་འབད་བ་ཅིན་དཀར་ཕྱོགས་སྐྱོང་ཡི་གི་ལྷ་འདི་ཚུ་གི་དབུ་འཕང་འདི་ཚུ་ཡང་རྩ་ལས་ར་བཏུལ་མི་ཚུགས་ཟེར་མས། ད་དེ་འབད་ནི་འདི་གིས་ང་ནག་པོ་བདུད་ཀྱི་སྡེ་གི་དཔུང་འདི་ཚུ་དམྱལ་བ་ལས་མར་མནན། དཀར་ཕྱོགས་སྐྱོང་ཡི་ལྷ་འདི་ཚུ་གི་དབུ་འཕང་འདི་ཚུ་ཡར་བཏུལ་ནི་གི་དོན་དག་ལུ་ད་སྡིག་ཅན་མི་སྡིག་ཅན་ཨ་ནི་འདི་ཚུ་གི་རྣམ་སྡིག་པ་འདི་ཚུ་སྦྱང་ནི་གི་དོན་དག་ལུ་དེ་ལས་ཆོས་འབད་མི་མི་འདི་ཚུ་གི་སེམས་ཁ་ལུ་སྤྲོ་བ་སྐྱེ་བཅུག་ནི་གི་དོན་དག་ལུ་སེམས་སྤང་བཏུལ་ནི་གི་དོན་དག་ལུ་དེ་ལས་ལས་རྒྱུ་འབྲས་འདི་ཚུ་དངོས་སུ་སྦེ་རྒྱུ་འབྲས་ཀྱི་རང་གཟུགས་འདི་ཚུ་དངོས་སུ་སྦེ་ཁོང་ལུ་སྟོན་ནི་གི་དོན་དག་ལུ་དགེ་བ་འབད་མི་གི་མི་འདི་ཚུ་བདེ་སྐྱིད་ཀྱི་རང་བཞིན་འདི་ག་ཅི་བཟུམ་ཅིག་ཨིན་ན་སྟོན་ནི་གི་དོན་དག་ལུ། སྡིག་པ་འབད་མི་གི་མི་འདི་ཚུ་སྡུག་བསྔལ་གྱི་གཞི་སྡུག་བསྔལ་ཧ་གོ་བཅུག་ནི་གི་དོན་དག་ལུ། ལྷག་པར་དུ་མི་སྡིག་ཅན་འདི་ཚུ་གི་རྣམ་སྨིན་འདི་སྡུག་བསྔལ་འདི་མི་ཚེ་འདི་ནང་ལས་ར་མྱོང་བཅུག་ཅིག་གི་སྦེ་སེམས་ཁ་ལུ་ངེས་ཤེས་སྐྱེ་བཅུག་ནི་གི་དོན་དག་ལུ་ཧོར་ཟླ་འབདཝ་ད་ཤེས་པས་སྨོ་ལགས། ཁོང་ག་དེམ་ཅིག་འདྲོག་པས་ཟེར་ཏེ། ཨ་ནི་གི་དོན་དག་ལུ་ནང་གི་ག་གསུངས་དོ་བཟུམ་སྦེ་མདོར་བསྡུ་བ་ཅིན་ངན་པ་འབད་མི་འདི་ག་ཨིན་ན་བཟང་པོ་འབད་མི་འདི་ག་ཨིན་ན་ཟེར། ངན་པ་ངན་པའི་ཐོག་ཏུ་ཚར་གཅོད་ཟེར། བཟང་པོ་བཟང་པོའི་གི་ཐོག་ཏུ་ལུ་སྲོལ་གཏོད་ཟེར། ཨ་ནི་གི་དོན་དག་ལུ་མདོར་བསྡུ་བ་ཅིན་ངན་པ་ཚར་གཅོད་བཟང་པོ་ཡུལ་ལུ་སྟོན་ནི་གི་དོན་དག་ལུ་ད་གུ་རུ་རིན་པོ་ཆེ་ར་ཤང་པདྨ་ཐོད་ཕྲེང་རྩལ་ཁྱོད་ཀྱིས་བཀའ་ག་གནང་མི་འདི་ང་གིས་སྒྲུབ་ནི་ཨིན་ཟེར། ད་དམིགས་བསལ་སྦེ་ར་སྡིག་ཅན་ཨ་ནི་ལས་ངན་ཧོར་ལ་སོགས་པའི་གི་བདུད་འདི་ཚུ་བཏུལ་ཞིནམ་ལས་ཁོང་གི་མིང་ར་མེདཔ་སྦེ་བདུད་ཟེར་མི་འདི་མིང་འདི་འཛམ་བུ་གླིང་ནང་མི་གྲགསཔ་སྦེ་ཨ་ནི་ཁོང་ཆ་ཁྱབ་སྙིང་རྗེ་གི་ཡུལ་སྦེ་བཟུང་ཞིནམ་ལས་ད་ང་ཁོང་གནས་སྐབས་ཁོ་རའི་གི་སྐྱེ་རྒ་ན་འཆི་རྒྱུ་འབྲས་རང་ངོ་འཕྲོད་པ་སྦེ་དེ་ལས་འདི་གིས་སྦེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དག་ལུ་ད་དེ་གི་ཐར་པའི་གི་ས་བོན་རེ་རེ་བཏབ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ལྷ་ཕྲུག་ཐོས་པ་དགའ་དོན་ཧིང་བརྒྱ་དང་སྟོང་སྦེ་ག་ཡར་སོ་སོ་ཅིག་རུང་ར་ཏེ་ང་གིས་དེ་བཟོད་ནི་ཨིན་ཟེར། ད་ནཱ་གིས་གསུངས་མི་བཀའ་འདི་ང་གིས་དང་དུ་བླང་ནི་ཨིན་ཟེར། ད་དེ་གི་དོན་དག་ལུ་ངེ་གི་སྲོག་འདི་ད་རིས་ནཱ་གི་སྦ་བཟུམ་ཅིག་སྦེ་ངེ་གི་སྲོག་འདི་ཁས་བླངས་དམ་བཅའ་གི་རྟེན་བཟུམ་ཅིག་སྦེ་ད་ཨ་ནི་སྦེ་བཞག་ཞིནམ་ལས་ད་རིས་བླ་མ་གུ་རུ་ར་ཤང་པདྨ་ཐོད་ཕྲེང་རྩལ་ཁྱོད་ཀྱི་སྐུ་མདུན་ལུ་ང་རའི་གི་སྲོག་འདི་དཔང་པོ་སྦེ་བཞག་ཞིནམ་ལས་ང་གིས་དམ་བཅའ་ཕུལ་ནི་ཨིན་ལགས་ཟེར། ད་ཨ་ནི་སྦེ་དང་པ་ར་དམ་བཅའ་ད་ཨ་ནི་སྦེ་ཕུལ་ཟེར་མས། ད་ང་གིས་དམ་བཅའ་ལྟར་དུ་གི་སྦེ་འཛམ་བུ་གླིང་ནང་ལུ་སྐྱེ་བ་བཞེས་ཞིནམ་ལས་ནག་པོའི་བདུད་ཀྱི་སྡེ་འདི་ཚུ་བཏུལ། ད་དེ་ལས་ཏེ་ཁོ་གི་སེམས་ཁ་ལུ་དེ་ལས་ཏེ་ཐར་པའི་གི་ས་བོན་ཆུང་ཀུ་རེ་ཨིན་རུང་བཏབ། དགེ་བ་གི་སེམས་ཆུང་ཀུ་ཅིག་ར་ཨིན་རུང་ར་ཨ་ནི་སྦེ་སྐྱེ་བཅུག་མི་གི་དགེ་རྩ་བ་ཡོད་ཟེར་སླབ་མས། ཨ་ནི་དགེ་རྩ་འདི་ལུ་བརྟེན་ཞིནམ་ལས་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འབུ་སྲིན་གྱོག་མོ་ཅིག་ཡན་ཆད་ཀྱི་དོན་དག་ལུ་ད་ཨ་ནི་ངེ་གི་དགེ་རྩ་འདི་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་དེ་ལས་ཏེ་བདེ་གཤེགས་འདུས་པའི་ངོ་བོ་དཔལ་ལྡན་བླ་མ་དྲིན་ཅན་པདྨ་འབྱུང་གནས་ཁྱོད་ཀྱི་སྤྱན་སྔར་ལུ་ད་ཨ་ནི་ངེ་གི་ཏེ་མཎྜལ་བཟུམ་ཅིག་སྦེ་ཕུལཝ་ཨིན་ཟེར། མཆོད་པའི་གི་མཎྜལ་སྦེ་ཨིན་ཟེར་མས། ཁྱོད་ཀྱི་བཀའ་ལྟར་དུ་ང་གིས་ང་ལུ་དཀའ་ལས་ཡོད་ཟེར་ཅི་རུང་ར་འཛམ་བུ་གླིང་ནང་ལུ་སྐྱེ་བ་བཞེས་ཏེ་གི་སྦེ་ད་བདུད་ཀྱི་སྡེ་འདི་ཚུ་བཏུལ། ད་དེ་ལས་ཏེ་བློ་སེམས་ཆོས་ལུ་བསྒྱུར། ད་སྦོམ་འབད་མ་ཚུགས་ཟེར་ཅི་རུང་ར་སེམས་ཁ་ལུ་དགེ་བ་སྣ་གཅིག་ར་ཨིན་རུང་འབད་ནི་གི་སེམས་ཅིག་ང་གིས་སྐྱེ་ཚུགསཔ་བཟོ་ནི་ཨིན་ཟེར། ཨ་ནི་ལས་བརྟེན་པའི་གི་ཕན་ཡོན་འདི་ད་སེམས་ཅན་ཐམས་ཅད་ཀྱི་དོན་དག་ལུ་བསྔོཝ་ཨིན་ཟེར། ད་ཨ་ནི་གི་བསྔོ་བ་འདི་བླ་མ་ཁྱོད་ཀྱི་སྐུ་མདུན་ལུ་ངེ་གི་ཁ་ཐུག་ལས་ཕུལ་ནི་ག་ནི་མིན་འདུག། ངེ་གི་མཆོད་པ་འདི་ཨ་ནི་ཁྱོད་ཀྱི་སྐུ་མདུན་ལུ་མཎྜལ་བཟུམ་ཅིག་སྦེ་དེ་ལས་ཕུལཝ་ཨིན་སྨ་རེ་ཟེར། ད་དེ་ལུ་ཁྱོད་ཀྱིས་འབད་ཟེར་ཅི་རུང་ར་ཐུགས་བརྩེ་བ་ཆེན་པོའི་སྒོ་ནས་སྦེ་རྗེས་སུ་བཟུང་གནང་ཟེར། ཐུགས་མ་ཡེངས་པར་སྦེ་དེ་ལས་ཏེ་ཁྱོད་ཀྱི་དགོངས་པའི་གི་དབྱིངས་སུ་བཞག་སྟེ་གི་སྦེ་ཏེ་མཛད་གནང་ཟེར། དེ་ལས་དོ་རུང་འདི་དང་གཅིག་ཁར་སྦེ་ད་ང་ར་གིས་ད་མཇུག་ར་གླུ་ཡི་གི་མཆོད་པ་ཅིག་ཏེ་ཕུལ་ནི་ཨིན་ཟེར་ཞིནམ་ཏེ་ལྷ་སྲས་ཐོས་པ་དགའ་འདི་གིས་དེ་ལས་ཏེ་ཕུལ་ཟེར་མས། པདྨ་འབྱུང་གནས་ལ་ཕུལ་ལོ་ཟེར། བླ་མ་པདྨ་འབྱུང་གནས་ཁྱོད་ལུ་ཏེ་ཕུལ་ནི་ཨིན་ཟེར་ཞིནམ་ཏེ་ད་ཁོ་གིས་ནཱ་ལས་མར་སྦེ་ཏེ་འབད་བ་ཅིན་ང་བཅས་ར་གི་ཨ་ལུ་གིས་དེ་ལས་ཏེ་ཨའི་འདི་གིས་ དེ་ལས་ཏེ་གདོང་ཁ་ལུ་ཉ་ཉི་དུང་དུང་བཟུམ་ཅིག་དང་དེ་ལས་ཏེ་ཨ་ལུ་འདི་གི་ཨའི་འདི་གི་གདོང་ཁ་ལུ་ད་དེ་ལས་ཏེ་སྒོ་ནི་བཅའ་ནི་དང་གྲོགས་རམ་ཆ་རོགས་འདི་ཚུ་སླབ་དོ་བཟུམ་སྦེ་ལྷ་ཕྲུག་ཐོས་པ་དགའ་འདི་གིས་ཁོ་རའི་གི་བླ་མ་པདྨ་འབྱུང་གནས་རྭ་ཆེན་ཐོད་ཕྲེང་རྩལ་འདི་ལུ་ད་ཨ་ནི་སྦེ་གླུ་ཅིག་ཕུལ་ཡི་ཟེར་ཨིན་པས་ལགས། ཏེ་ད་རེས་ཨ་ནཱ་བཞག་ད་གེ་ལགས། ལགས་སོ། བཀའ་དྲིན་ཆེ།